ད་ད་རིས་མཁན་ཆེན་མཆོག་ནཱ་ལུ་བྱོན་འབདཝ་ད་ལུ་ང་ར་གི་ཧོངས་ལས་ཏེ་ད་རྟ་མགོ་ལུ་གཞི་བཙུགས་གནང་སྟེ་ཡོད་པའི་གི་གསང་སྔགས་རྡོ་རྗེ་ཐེག་པའི་གི་སློབ་གྲྭ་གི་སྐོར་ལས་ཏེ་ད་ནཱ་ལུ་སྤྱི་འཛིན་སྦེ་ཏེ་ད་གོ་གནས་ཅིག་ཆགས་འབདཝ་ད་ལུ་མཁན་ཆེན་མཆོག་ལུ་ང་ར་གི་ཧོངས་ལས་གསོལཝ་ཅིག་བཏབ་དོ་ལགས། ད་ཨ་ནི་གི་སྐོར་ལས་ཅིག་གསུང་གནང་ཚུགས་པ་ཅིན་ཏེ་སྤྱིར་ད་ང་ར་དང་འདྲ་བའི་གི་ཏེ་མང་རབས་ཅིག་གིས་ར་ཧ་གོ་མ་ཚུགས་པར་འདུག། ཨ་ནི་གི་སྐོར་ལས་ཏེ་གསུང་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ལགས་སོ་ལགས། ད་ནཱ་གིས་གསུང་མི་དྲི་བ་འདི་གནམ་མེད་ས་མེད་ཏེ་ང་ར་དང་འབྲེལ་བའི་གི་དྲི་བ་གལ་ཆེ་ཏོག་ཏོ་ཅིག་ཨིན་པས་ཟེར་ཞུ་ནི། ཏེ་དེ་འབད་ནི་འདི་གིས་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་སྤྱིར་བཏང་གི་མ་པ་རྟ་མགོ་ཆོས་དབྱིངས་ཕོ་བྲང་ཟེར་མི་གི་གནས་འདི་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་གི་གནས་ལས་རྙིང་ཤོས། ལྷག་པར་དུ་ང་བཅས་ར་ཐིམ་ཕུག་ལུང་ཕྱོགས་ནང་གི་ཏེ་གནས་ནང་ལས་གནས་རྙིང་ཤོས། ད་ཨོ་རྒྱན་གུ་རུ་རིན་པོ་ཆེ་གིས་འཕགས་ལྗོངས་འགྲོ་མགོན་བཞི་པོ་ལུ་ཏེ་ཆོས་ཀྱི་སྒྲུབ་གནས་སྦེ་རྫོང་བཞི་གནས་བྲག་བཞི་ཡོད་ཟེར་ཨ་ནི་སྦེ་ལུང་བསྟན་གནང་བའི་གི་ནང་ལས་ཏེ་རྟ་མགོ་ཆོས་དབྱིངས་རྫོང་ཟེར་མི་འདི་ཨིན་ཟེར་ཞུ་ནི། ཏེ་དེ་ནང་ལུ་ཏེ་ད་འཕགས་ལྗོངས་འགྲོ་མགོན་བཞི་ཟེར་མི་འདི་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འབྲུག་པ་བཀའ་བརྒྱུད་ཀྱི་བླམ་འགོ་ཐོག་དང་པ་བྱོན་མི་འདི་ཏེ་འཕགས་ལྗོངས་འགྲོ་མགོན་བཞི་ཨིན། ཏེ་ཁོ་ཡང་ཏེ་ཐུགས་དམ་ཉམས་བཞེས་འདི་ཚུ་མཛད། ཏེ་དཔལ་རྟ་མགྲིན་གྱི་ཞལ་མཇལ་ལུང་བསྟན་ཐོབ་པའི་ཚུ་ས་གོ་འདི་ཏེ་རྟ་མགོ་ཨིན་ཟེར་ཞུ་ནི་ལགས། དེ་ལས་རིམ་པ་བཞིན་དུ་ཏེ་དེ་ལས་འཕགས་ལྗོངས་འགྲོ་མགོན་བཞི་པོའི་གི་ནང་ལུ་མར་སློབ་མ་དང་གདུང་བརྒྱུད་འདི་ཚུ་གིས་སྦེ་བདག་འཛིན་མཛད་བཞུགས། དེ་ལས་ལྷག་པར་དུ་ཏེ་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་བཀའ་དྲིན་ཅན་གྱི་བདག་ཉིད་ཏེ་བླམ་ཆོས་རྗེ་འབྲུག་པ་ཀུན་ལེགས་ཏེ་གི་སྲས་གདུང་སྲས་ངག་དབང་བསྟན་འཛིན་ཟེར་མི་འདི་གིས་སྦེ་རྟ་མགོ་གི་གནས་སྒོ་ཕྱེ། ཏེ་ནཱ་ལས་མར་རིམ་པ་བཞིན་དུ་ཏེ་ད་གདུང་སྲས་ངག་དབང་བསྟན་འཛིན་གྱི་སྲས་ཀྱི་སྲས་ལས་སྦེ་རིམ་པ་བཞིན་དུ་ཏེ་ཡར་གྱི་འདི་འཛིན་སྐྱོང་མཛད་དེ་སྦེ་ཏེ་མཐའ་མཇུག་ལུ་ཏེ་ང་བཅས་ར་ཏེ་གུ་རུ་རིན་པོ་ཆེ་གི་རྣམ་འཕྲུལ་ཞུ་ཡི། ཏེ་བོད་ཀྱི་རྒྱལ་པོ་ཁྲི་སྲོང་ལྡེ་བཙན་གྱི་རྣམ་འཕྲུལ་ཨིན་ཟེར་ཞུ་ཡི། ཏེ་ད་ཞབས་དྲུང་རིན་པོ་ཆེ་གི་སློབ་མ་ལེ་ཤ་ཡོད་པའི་ནང་ལས་ཏེ་སློབ་མ་གཙོ་བོ་འདི་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཞུ་མི་ཨིན། ཏེ་ཁོ་གིས་ཏེ་རྟ་མགོ་ལུ་གདན་ས་ཏེ་ད་ལྟོ་ཡོད་མི་གི་ཏེ་གཙུག་ལག་ཁང་ཐོག་གསུམ་ཟུར་12་འབད་མི་འདི་ཏེ་བཞེངས་གནང་སྦེ། ཏེ་དེ་ལས་དེའི་རྟིང་མ་ལུ་ཏེ་ད་ང་བཅས་ར་གནམ་ལོ་66་ལུ་ཏེ་དེ་ལས་མི་དབང་འབྲུག་རྒྱལ་གསུམ་པ་རྒྱལ་ཡུམ་ཕུན་ཚོགས་ཆོས་སྒྲོན་སྐྱབས་རྗེ་ཁྲི་རབས་65་པ་ཡེ་ཤེས་སེང་གེ་དེ་ལས་སྐྱབས་རྗེ་ཁྲི་རབས་68་པ་རྗེ་བཙུན་བསྟན་འཛིན་དོན་གྲུབ་རྣམ་པ་བཞི་གིས་སྦེ་ཏེ་སྒྲུབ་སྡེ་ཏེ་བཙུགས་གནང་ནུག། དེ་ལས་སྦེ་རིམ་པ་བཞིན་དུ་ཏེ་ནཱ་ལས་མར་སྐྱབས་རྗེ་དགེ་འདུན་རིན་ཆེན་ལ་སོགས་པ་བྱོན། འདི་ནང་གི་ཏེ་གནས་འདི་ནང་གི་ཏེ་ཆོས་སྡེ་འདི་འགྱུར་བཅོས་ལེ་ཤ་ཅིག་འགྱོ་ཡི་ལགས། སྔོན་མ་སྒྲུབ་སྡེ་སྦེ་བཙུགས་བཙུགསཔ་མས། དེ་ལས་ཤུལ་ལས་བཤད་གྲྭ་སྦེ། དེ་ལས་མཐའ་མཇུག་ལུ་ཏེ་གནམ་ལོ་86་ལུ་ཏེ་དེ་ལས་མཐོ་རིམ་བཤད་གྲྭ་སྦེ་བཙུགས་གནང་ནུག་ཟེར་ཞུ་ནི། དེ་ལས་ན་ཧིང་གཞེས་ད་2016་ལས་ཏེ་ཡར་གྱི་གཙུག་ལག་སློབ་གྲྭ་མཐོ་རིམ་བཤད་གྲྭ་ཏེ་མར་མདོ་སྡེ་ནང་ལུ་ཏེ་དེ་ལས་སྤོ་འབད་ཞིནམ་ལས་ད་2021་གི་ལོ་ལུ་ཏེ་ང་བཅས་ར་རྒྱལ་སྲས་བསྟན་འཛིན་རབ་རྒྱས་ཡང་སྲིད་འཇིགས་མེད་བསྟན་འཛིན་དབང་པོ་གིས་སྦེ་ཏེ་འགན་བསྣམས་ཏེ་སྦེ་ཏེ་དེ་ལས་2021་གི་ལོ་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་འདི་གསང་སྔགས་རྡོ་རྗེ་ཐེག་པའི་གི་ཆོས་དར་ས་ཨིན་ལགས། མ་པ་ཨིན་ན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་མདོ་སྔགས་ཟེར་གྱི་ཆོས་སངས་རྒྱས་བཅོམ་ལྡན་འདས་ཀྱིས་ཏེ་གསུངས་མི་གི་ཆོས་ག་ར་ཆ་ཚང་སྦེ་ཡོད། ཏེ་ད་ཆ་ཚང་སྦེ་ཡོད་མི་འདི་སྔོན་མ་བོད་དང་འབྲུག་རྒྱལ་ཁབ་གཉིས་ཨིན་པས། ད་བོད་འདི་ཏེ་རྒྱལ་ཁབ་ཤོར་ཏེ་སྦེ་དེ་སྦེ་ཨིན་མས། ད་ཨ་ནི་འབདཝ་ད་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་དེའི་ནང་ལས་ད་ང་བཅས་འབྲུག་རྒྱལ་ཁབ་ནང་ལུ་གཙོ་བོ་གསང་སྔགས་ཀྱི་བསྟན་པ་དར་ས་ཨིན། ད་ཨ་ནི་འབདཝ་ད་ལུ་ཏེ་ད་མི་དབང་ཡབ་སྲས་དེ་ལས་རྒྱལ་བཙུན་རྣམ་པ་དེ་ལས་རྒྱལ་སྲས་བསྟན་འཛིན་རབ་རྒྱས་ཡང་སྲིད་ཁོ་ར་སྦེ་ཏེ་དེ་ལས་ང་བཅས་སྐྱབས་རྗེ་རིན་པོ་ཆེ་གཞུང་གྲྭ་ཚང་ག་ར་གིས་ཏེ་དེ་ལས་ཐུགས་བཞེད་རྒྱ་ཆེ་ས་ལས་གནང་ད་སྦེ་2021་གི་ལོ་ལུ་ཏེ་གསང་སྔགས་རྡོ་རྗེ་ཐེག་པའི་སློབ་སྦྱོང་སྤེལ་ཁང་ཟེར་མི་འདི་གཞི་བཙུགས་འབད་ཡི་ཟེར་ཞུ་ནི། དེ་འབད་དགོ་མི་འདི་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གསང་སྔགས་ཀྱི་ཆོས་དར་ས་ཨིན། ཏེ་ཆོ་ག་བཏང་ནི་འདི་ཚུ་གསང་སྔགས་ཀྱི་ཉམས་ལེན་འཆམ་འདི་ཚུ་ག་ར་གསང་སྔགས་ཀྱི་ཆོས་ཨིན། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཚུ་གི་སྐོར་ལས་སངས་རྒྱས་གསུངས་བཞག་མི་གི་རྒྱུད་སྡེ་འདི་ཚུ་ལུ་ཏེ་སློབ་སྦྱོང་འབད་ས་གི་ལྟེ་བ་ཅིག་སྔོན་མ་ང་བཅས་འབྲུག་རྒྱལ་ཁབ་ནང་རྩ་དང་ཕུ་ལས་མེད། ཏེ་ཨ་ནི་འབད་ནི་འདི་གིས་རྟ་མགོ་གི་འདི་ཏེ་ད་གསང་སྔགས་རྡོ་རྗེ་ཐེག་པའི་གི་སློབ་སྦྱོང་སྤེལ་ཁང་ཏེ་གསང་སྔགས་རྡོ་རྗེ་ཐེག་པའི་གི་གཙུག་ལག་སློབ་གྲྭ་ཟེར་ཞུ་རུང་བཏུབ་པས་ལགས། དེ་ནང་ལུ་གསང་སྔགས་ཀྱི་ཆོས་འདི་ཚུ་ཏེ་དེ་ལས་ཐོས་བསམ་ཐོས་པ་དང་བསམ་པའི་སྒོ་ནས་སྦེ་ཏེ་གཏན་ལ་ཕབ་སྟེ་སྦེ་ཏེ་སྒྲོ་འདོགས་གཅོད་ས་འདི་དེ་ནང་ཨིན། ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གི་ཏེ་གསང་སྔགས་ཀྱི་སྒོམ་ཉམས་ལེན་འབད་ས་སྒྲུབ་སྡེ་ཟེར་ལེ་ཤ་ཡོད། ཏེ་ཨ་ནི་འབདཝ་ད་སྒྲུབ་སྡེ་ནང་འགྱོ་བ་དང་བཅས་པ་ལུ་དང་པ་གསང་སྔགས་ཀྱི་ཆོས་འདི་ལུ་ཏེ་དེ་ལས་ཐོས་པའི་མཐའ་རྒྱ་བཅད། བསམ་པའི་ག་ཅི་ལོ་ཐོས་པའི་གཏན་ལ་ཕབ། བསམ་པའི་སྒྲོ་འདོགས་བཅད་ཟེར་གསུངས་དོ་བཟུམ་སྦེ་དང་པ་ཐོས་བསམ་གྱི་སྒོ་ནས་གཏན་ལ་ཕབ་དགོཔ་འདི་ཁག་ཆེ་ཏོག་ཨིན། ཐོས་བསམ་གྱི་སྒོ་ནས་ལེགས་ཤོམ་སྦེ་གཏན་ལ་མ་ཕབ་པར་ཏེ་ཕྲང་སྒོམ་པ་ལུ་འཇུག་སྟེ་སྦེ་ཡར་སོངམ་འདྲཝ་འབད་བ་ཅིན་ཏེ་སྒོམ་འདི་ཕར་ཚུལ་བཞིན་དུ་དང་ཏེ་དེ་ལུ་སྒོམ་གནད་དུ་བསྣུན་པ་ཅིག་བྱུང་ས་པ་ལཱ་ཁག་ཡོད། ཏེ་ཨ་ནི་འབདཝ་ད་ཏེ་ད་ཨ་ནི་གི་དོན་དག་ལུ་སྦེ་ཏེ་ང་བཅས་ར་རྟ་མགོ་གི་ཆོས་སྡེ་འདི་ཏེ་ང་བཅས་འབྲུག་རྒྱལ་ཁབ་འཛམ་བུ་གླིང་ནང་ར་ཏེ་མེད་པའི་གི་གསང་སྔགས་རྡོ་རྗེ་ཐེག་པའི་གི་ཆོས་སློབ་སྦྱོང་འབད་ས་གི་ལྟེ་བ་ཅིག་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ད་མཁན་ཆེན་མཆོག་གིས་ཡར་ལུ་ཞུཝ་ད་ང་བཅས་ར་སྤྱི་འཛིན་གྱི་སྒོ་ནས་བཞེས་གནང་སྦེ་ལྷག་པར་དུ་བསྟན་པ་དང་སེམས་ཅན་གྱི་དོན་དུ་འགྲོ་དོན་མཛད་དང་མཛད་བཞིན་དུ་འདུག་ལགས། ད་ལས་ཕར་འབད་རུང་མཁན་ཆེན་མཆོག་གི་མཛད་བྱ་འདི་ཚུ་གོང་ལས་གོང་དུ་འཕེལ་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་ནང་གི་ཆོས་ཀྱི་ཏེ་ད་ནང་པའི་གི་ཆོས་འདི་གོམ་པ་གནམ་མེད་ས་མེད་ཀྱི་ཡར་འཕེལ་འགྱོ་ཚུགས་པའི་གི་ཏེ་ད་སྨོན་ལམ་ཅིག་ཕུལ་དོ་ཟེར་ཞུ་ནི། བཀའ་དྲིན་ཆེ་ལགས།